དེ་གིས་མ་ཚད་པར་ཏེ་ཨོ་རྒྱན་གུ་རུ་རིན་པོ་ཆེ་ཞལ་གཟིགས། ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་དཔལ་འབྲུག་པ་རིན་པོ་ཆེ་གིས། ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ཞལ་གཟིགས་པའི་སྐབས་ལུ་ཏེ་ད་ལུང་བསྟན་ག་དེ་སྦེ་གནང་ནུག་གོ་ཟེར་བ་ཅིན་ཏེ་ཐ་མ་བཟློག་ནི་གི་ཆེད་དུ་ལུ་ཏེ་ད་བཀའ་བརྒྱད་དགོངས་འདུས་བཀའ་བརྒྱད་དགོངས་འདུས་ཕུརཔ་ད་ང་བཅས་ར་གི་རྙིང་མ་ནང་ལུ་འབད་བ་ཅིན་རུང་བཀའ་དགོངས་ཕུར་གསུམ་ཟེར་ཡོད་ན་མེད་ན་ཨིན་པས། ད་ཨ་ནི་འདི་ཚུ་གི་སྒོ་ལས་ཐ་མ་བཟློག་པའི་གི་ཏེ་ཕྱག་ལཱ་ཏེ་དྲག་ལས་འདི་ཚུ་མཛད་པ་ཅིན་ཏེ་དེ་ཐ་མ་བཟློག་ཚུགས་པའི་གི་ལུང་བསྟན་འདི་ཚུ་ཐོབ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཡར་བོད་ཤར་ཀོང་པོ་གི་ཡུལ་ལས་ཏེ་ད་ང་བཅས་ར་གཏེར་སྟོན་ཆེན་པོ་སངས་རྒྱས་གླིང་པའི་གི་གདུང་རབས་འབད་བ་ཅིན་གདུང་རབས་བདུན་པ་ཨིན་ཟེར་མས་པ། ཏེ་ལྷ་སྲས་དམ་འཛིན་གྱི་སྤྲུལ་པ་སྦེ་ཟེརཝ་མས། ཏེ་རིག་འཛིན་ད་ཞིག་པོ་གླིང་པའི་གི་སྐྱེ་མཐའ་ཨིན་མས། ཏེ་རིག་འཛིན་ཞིག་པོ་གླིང་པ་འདི་ཏེ་ད་ང་བཅས་ཀྱི་འབྲུག་ཆེན་ངག་དབང་ཆོས་རྒྱལ་གྱི་གསང་ཡུམ་གྱི་ཡབ་མས་སྨོ་ལགས། ད་ཨ་ནི་ཁོ་གི་ད་སྐྱེ་མཐའ་ཏེ་སློབ་དཔོན་ཀརྨ་རིག་འཛིན་སྙིང་པོ་ཟེར་ད་ང་བཅས་སློབ་དཔོན་རིག་འཛིན་སྙིང་པོ་ཟེར་མི་འདི་ཏེ་ནཱ་ལུ་གདན་འདྲེན་ཞུ། ད་ཨ་ནི་སྒང་ལུ་ཏེ་ད་ནཱ་ང་བཅས་ར་དཔལ་འབྲུག་པ་རིན་པོ་ཆེ་བོ་ཏེ་དམག་རྐྱབ་ནི་གི་མནོ་བསམ་ག་ནི་ཡང་མིན་ནུག། ད་ཨ་ནི་སྒང་ཏེ་ད་དགྱེས་ཚོགས་ཀྱི་དམག་ཐེངས་དང་པ་འདི་ཏེ་ཡར་སྤ་རོ་ལས་མར་སྦེ་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིག་འཛིན་སྙིང་པོ་གདན་འདྲེན་ཞུ་ཞིནམ་ལས་ཏེ་ཐུགས་དམ་གྱི་བརྟག་པ་ཅིག་ཞུ་ཞུཝ་ཨིན་པས། རྩིའུ་དམར་ཟེར་རྩིའུ་དམར་ཕབ་ནི་ཡོདཔ་སྨོ། ཏེ་རིག་འཛིན་སྙིང་པོ་གིས་ཕྱག་ཞུ་མི་གི་ཏེ་ད་ཕྱག་གཡོགཔ་ཅིག་ལུ་ཆོས་སྐྱོང་བཙན་དམག་ཕབ་སྟེ་གིས་སྦེ་ཐུགས་བརྟག་ཞུཝ་ད་ལུ་དེ་ལས་ཨ་ནི་ཆོས་སྐྱོང་བཙན་དམག་འདི་མར་བབས་པའི་སྒང་ལས་དེ་ལས་ཏེ་ཆོས་སྐྱོང་བཙན་དམག་འདི་བབས་པའི་སྒང་ལས་གནམ་མེད་ས་མེད་རལ་གྲི་ནམ་མཁར་འཕྱར་ཡར་རྒྱུག་མར་རྒྱུག། ད་ཨ་ནི་སྦེ་འོང་པའི་སྒང་ལས་ཏེ་དེ་ནང་སྐུ་མདུན་ཡོད་མི་མི་ག་ཡང་ཕར་ཚུར་བྱོག། གཞན་འདི་ལུ་སྡེ་སྲིད་དབུ་མཛད་ལས་འགོ་བཙུགས་ཝ་ཝ་ད་འབདན་ད་དེ་ཚུ་ལཱ་ཁག་ཡོད་སྨ་རེ། ལྷ་བབས་འདྲེ་བཀག་གི་མི་གིས་བཏང་མ་ག་མེད་གུ་མེད་མི་ཤེས་ཟེར། ཏེ་སྡེ་སྲིད་དབུ་མཛད་དེ་ནང་བཞུགས་མ་ཚུགས་པར་ཏེ་བྱོན་མི་ལོ་རྒྱུས་མས་པ། ད་ཨ་ནི་སྐབས་ལུ་ཏེ་དང་པ་ར་དེ་ལས་ཏེ་རྩིའུ་དམར་འདི་གིས་ཁྲག་ཟ་ག་ཅི་ར་དང་པ་ར་ཏེ་དཔལ་འབྲུག་པ་རིན་པོ་ཆེ་ལུ་ཕྱག་ཕུར་གསུམ་འཚལ། རིག་འཛིན་རྒྱལ་མཚན་སྙིང་པོ་དེ་མེན། སློབ་དཔོན་རིག་འཛིན་སྙིང་པོ་ལུ་ཏེ་མགུ་མར་ཚར་གཅིག་བསྐོར་ཡོད་པའི་ཤུལ་ལས་ཏེ་ཁྲག་ཟངས་གཞོང་གང་འདི་ཁྲག་ཟངས་གཞོང་གང་བཀང་སྟེ་ཡོད་མི་འདི་དཔྱལ་བ་བཀལ་བཞེས་པའི་ཤུལ་ལས་ཏེ་བསྟན་པ་སྤྱི་དང་ཏེ་རྒྱུད་ཀྱི་ལུང་བསྟན་འདི་ཚུ་གནང་། ལྷག་པར་དུ་རི་བོ་དགེ་ལྡན་པའི་དམག་གིས་ནཱ་འབྲུག་པའི་གི་བསྟན་པ་ལུ་གླགས་མི་ཁེལ་ཟེར། དེ་གིས་མ་ཚད་པར་ཏེ་ང་བཅས་ར་གོ་ཁྲབ་དང་མཚོན་ཆ་གི་འབུལ་བ་འདི་ཚུ་གིས་ཏེ་འབྲུག་པའི་གི་བསྟན་པ་ལུ་ཕན་ཐོགས་འོང་ཟེར་གྱི་ལུང་བསྟན་འདི་ཚུ་གསལ་རི་རི་སྦེ་ཏེ་ང་བཅས་ར་ཏེ་གནོད་སྦྱིན་རྩིའུ་དམར་པོ་གིས་གནང་ནུག་པ། ཏེ་གནོད་སྦྱིན་རྩིའུ་དམར་པོ་ཟེར་མི་འདི་ང་བཅས་ར་སྔ་འགྱུར་རྙིང་མ་ནང་ལུ་ཡོད་ན་མེད་ན། ང་བཅས་ཀྱི་ནཱ་འབྲུག་པའི་གི་བསྟན་པ་ལུ་འབད་བ་ཅིན་ད་དམ་ཅན་ཤན་པ་དམར་ནག་གཉིས་ཟེར་དེའི་ནང་ནས་གཉིས་ལས་ཏེ་དགེ་བསྙེན་ཇག་པ་མེ་ལེན་བཟུམ་ཅིག་ཏེ་རུང་ཕར་རྙིང་མ་གི་ཁ་ཐུག་ལུ་ག་ཏེ་ར་འབད་ས་ཅི་རུང་ཏེ་ད་གཙོ་བོ་འདི་ཡང་མ་གཟའ་དམ་གསུམ་ཟེར་སྨོ། ཏེ་སྔ་སོ་ཨེ་ཀ་ཛ་ཊི་གཟའ་རྒོད་དུག་གི་སྤུ་གྲི་ཁྱབ་འཇུག་རཱ་ཧུ་ལ་དམ་ཅན་རྡོ་རྗེ་ལེགས་པ་གསུམ། དེ་གི་འོག་ལས་ཏེ་ད་ངོ་མ་ལཱ་འབད་མི་འདི་ཏེ་ད་གནོད་སྦྱིན་བཙན་དམར་འབད་དོ་བ། ཏེ་ག་ཏེ་ར་འབད་ས་ཅི་རུང་བཙན་དམར་བཏང་དགོ་སྨོ། བཙན་དམར་འདི་གནམ་མེད་ས་མེད་ཀྱི་ཕྲིན་ལས་མྱུར་དྲགས། ད་ཨ་ནི་སྦེ་ཨིན། ད་དེ་ཚུ་ལོ་རྒྱུས་ལུ་བཤད་གེ། ད་ཨ་ནི་སྦེ་འབད་འབད་དེ་ལས་ཏེ་སློབ་དཔོན་རིག་འཛིན་སྙིང་པོ་འཁོར་དང་བཅས་པ་ཆ་མཉམ་ཕར་སྤུ་ན་ཁ་བདེ་བ་ཆེན་པོའི་གི་ཕོ་བྲང་ནང་ལུ་བྱོན་བཞུགས། ཏེ་དེ་ལས་ད་སློབ་དཔོན་རིག་འཛིན་སྙིང་པོ་ཟེར་མི་འདི་རུང་གཏེར་སྟོན་སངས་རྒྱས་གླིང་པའི་གི་གདུང་རབས་ཨིན་པས། རིག་འཛིན་ཞིག་པོ་གླིང་པའི་གི་སྤྲུལ་པ་ཨིན་པས། ད་ཨ་ནི་སྦེ་འབད་ཏེ་ད་སློབ་དཔོན་རིག་འཛིན་སྙིང་པོ་གི་ཞབས་ས་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་བཀའ་བརྒྱད་བདེ་གཤེགས་འདུས་པའི་གི་སྤྱི་རྒྱུད་ལྔ་ལུ་དེ་ལས་རྒྱུད་རྒྱུད་སོ་སོ་ལུ་དེ་བཟུམ་སྦེ་ད་དེ་ཚུ་གི་དགོངས་འགྲེལ་རྡོ་རྗེ་སྙིང་པོ་གི་ལུང་ལྔ་ལ་སོགས་པའི་གི་འགྲེལ་པ་བཤད་ཐབས་གསལ་བ། དེ་ལས་རྒྱ་གར་གྱི་རིག་འཛིན་རྣམས་སློབ་དཔོན་འདི་ཚུ་གི་འགྲེལ་པ་མན་ངག་གིས་བརྒྱན་པ། དེ་བཟུམ་སྦེ་ཏེ་ད་ང་བཅས་ར་སྒྲུབ་ཆེན་བཀའ་བརྒྱད་ཀྱི་ཆོས་བཀའ་ཡོངས་སུ་རྫོགས་པ་འདི་བླ་མ་དགོངས་པ་འདུས་པའི་གི་ད་ཨ་ནི་བླ་མ་དགོངས་པ་འདུས་པ་འདི་ད་རེས་ནངས་པ་ཡང་ང་བཅས་ར་དགོངས་འདུས་སྒྲུབ་ཆེན་བཏང་དགོ། ད་ཨ་ནི་སྦེ་ཆོས་སྐོར་ཟབ་ཅིང་རྒྱ་ཆེ་བ། དེ་བཟུམ་སྦེ་ད་ཕུར་པའི་ནང་ལུ་འབད་བ་ཅིན་ད་རེ་ལིང་ཕུར་པ་འདི་མེན་མས། ཕུར་སྒྲུབ་ཐུགས་ཀྱི་སྙིང་པོ་ཟེར་མི་འདི་ཨིན་མས། དེ་བཟུམ་སྦེ་ཐུགས་རྗེ་ཆེན་པོ་འཁོར་བ་ལས་སྒྲོལ་གསུངས་མི་ཚུ་གི་གསང་སྔགས་རྙིང་མའི་གི་ཆོས་སྐོར་ལེ་ཤ་ཅིག་ཏེ་ད་སློབ་དཔོན་རིག་འཛིན་སྙིང་པོ་གི་ཞབས་ས་ལས་གསན། དེ་ལས་ལོག་ཤུལ་ཤུལ་ལས་ཏེ་དཔལ་འབྲུག་པ་རིན་པོ་ཆེ་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་གཟིགས་གནང་བ་ཐོབ་སྟེ་གི་སྦེ་ཏེ་ལོག་ཤུལ་ཤུལ་ཁོ་ར་ཕར་སྤུ་ན་ཁ་ཏེ་བྱེ་བ་ཏེ་མཆོད་རྟེན་གྱི་ཕྱག་ལཱ་གནང་མི་སྐབས་སུ་ལུ་ཏེ་གཟུངས་འདི་ཚུ་ལུ་བར་ཆད་ཐོན་ཏེ་ཏེ་བར་ཆད་ལས་རྒྱལ་ནི་གི་ཆེད་དུ་ལུ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་དོ་ད་ལུ་ད་ཨ་ནི་དགོངས་འདུས་ཀྱི་ཏེ་ད་ཆོ་ག་ལས་བྱང་མེ་ཏོག་ཕྲེང་མཛེས་ཟེར་མི་འདི་ནང་ཧོན་རྒྱས་པ་ཡོད་དོ་མས་པ། ཏེ་དེ་ལས་ཚུར་བསྡུས་ཏེ་གི་སྦེ་ད་རེས་ནངས་པ་ང་བཅས་ཨ་ནི་ཚེས་བཅུ་ཟེར་བཏང་མི་དཔལ་འབྲུག་པ་རིན་པོ་ཆེ་ཁོ་ར་གིས་མཛད་མི་གི་ལས་བྱང་བར་ཆད་གཡུལ་རྒྱལ་ཟེར་ད་ཨ་ནི་གི་འདི་ཚུ་ཡང་མཛད། ཏེ་ཚེས་བཅུ་གི་མཆོད་པ་འདི་ཚུ་ཡང་ཨ་ནི་སྦེ་བཙུགས་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནེམ་ཅིག་གི་སྐབས་ལུ་ད་སྤྱི་ལོ་1644 གནམ་ལོ་ཤིང་སྤྲེལ་ཏེ་གནམ་འབད་བ་ཅིན་སོ་ཁ་ཏེ་ཟླཝ་དང་གཉིས་པའི་ནང་ཕར་ཨིན་མས། ད་ཨ་ནེམ་ཅིག་ཁར་ལས་ཕར་དེ་ལས་ཏེ་བོད་དམག་ཚུ་ཆ་མཉམ་ཕར་སྤ་རོ་ལུ་ལྷོད། ཏེ་ཡར་ལས་མར་ནང་སོ་དངོས་གྲུབ་ཀྱིས་ཏེ་འགོ་ཁྲིད་འབད་དེ་གི་སྦེ་ཏེ་ཨ་ནི་སྦེ་ཏེ་ཡར་སྤ་རོ་མར་དམག་སྒར་བཅར་འབདཝ་ད་ལུ་ཏེ་ད་ང་བཅས་ནཱ་འབྲུག་པའི་ཁ་ཐུག་ལས་ཏེ་ད་དམག་འདི་ཚུ་ཧེ་མ་ལས་གྲ་སྒྲིག་འབད་དམག་དཔུང་ཚུ་ག་ར་ཏེ་ཕར་སྤ་རོ་ཚོང་འདུས་ཀྱི་ཏེ་དེ་ནང་ལུ་ཏེ་དམག་སྒར་བཏབ་སྦེ་ ཏེ་ད་ཤར་ཝང་སྤ་གསུམ་གྱི་ཏེ་དེ་སྒང་ཏེ་ཕར་ཤར་ཕྱོགས་འཁོར་ལོ་རྩིབས་བརྒྱད་འདི་དཔལ་འབྲུག་པའི་གི་མངའ་འོག་ལུ་མ་ཚུད་པས། དེ་སྒང་ཨིན་མས། ད་ང་བཅས་ནཱ་ཤར་ཝང་སྤ་གསུམ་འདི་ར་ཨིན་མས། ད་ཨ་ནི་འབདཝ་ད་ལུ་དཔའ་རྩལ་ཚུ་ཆ་མཉམ་ར་ཏེ་ད་ཕར་སྦེ་སྦེ་ཏེ་ཕྱི་ཁ་ཕྱི་ལྟར་དུ་འབད་བ་ཅིན་ཏེ་ང་བཅས་ར་ཤར་ཝང་སྤ་གསུམ་གྱི་དམག། ནང་ལྟར་དུ་འབད་བ་ཅིན་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ཏེ་ཆོས་སྐྱོང་ཡེ་ཤེས་མགོན་པོ་བཀའ་སྲུང་དམ་ཅན་རྒྱ་མཚོ་ཆ་མཉམ་ར་བྲན་དུ་བཀོལ་ཏེ་འབད་སྒོ་ལས་བཀའ་སྲུང་དམ་ཅན་རྒྱ་མཚོ་གི་དམག་གི་ཏེ་རྒྱབ་རྟེན་དང་བཅས་པ་སྦེ་དེ་ལས་ཏེ་ཨ་ནི་སྦེ་ཏེ་ཡོད་དེ་གི་བྱིན་རླབས་འདི་ཚུ་བྱིན་གྱིས་བརླབས་བཞག་སྦེ། ཏེ་ཨ་ནི་ལས་གཞན་གྱིས་གླགས་མ་ཁེལ་བར་ཏེ་དམག་དེ་གུ་འགུག་མ་ཚུགས་པས། ཏེ་ཡར་ལས་མར་བོད་ར་མ་གི་དམག་ཡང་མར་སྤ་རོ་ལུ་ཐོན་ནུག། ང་བཅས་ར་ནཱ་ལས་སྦེ་འབྲུག་པའི་གི་དམག་ཡང་ཕར་གྲ་སྒྲིག་སྦེ་ལྷོད་སོང་ནུག། ད་ཨ་ནེམ་ཅིག་གིས་ཏེ་བར་ན་ཁོ་ལུ་ཏེ་ད་བོད་པའི་གི་དམག་དང་འབྲུག་པའི་གི་དམག་དེ་ལས་ཏེ་ཆད་ལྟ་རྐྱབ་ནི་གི་འགོ་བཙུགས་ཏེ་གི་སྦེ་ཏེ་འབདཝ་ད་ལུ་ང་བཅས་ར་ནཱ་ལས་ཕར་འབྲུག་པའི་གི་དམག་མི་མི་50་དེ་རེ་གིས་ཐོན་མ་འགྱོ་ཟེར་ཅི་རུང་ཁོང་བོད་དང་སོག་པོ་གི་དམག་མི་མི་འདི་ཚུ་གི་མིག་ཏོ་ཁ་ལུ་དམག་མི་གནམ་མེད་ས་མེད་སྤང་གང་སྦེ་ད་ཨ་ནི་སྦེ་འོངམ་སྦེ་མཐོང་སྟེ། ད་དེ་ཚུ་ཆ་མཉམ་ར་དཔལ་འབྲུག་པ་རིན་པོ་ཆེ་གི་ཏེ་ད་མཐུ་སྟོབས་ནུས་པ་ཆོས་སྐྱོང་ཡེ་ཤེས་མགོན་པོ་གི་ཆོ་འཕྲུལ་མས་པ་སྨོ་ཤིག་ལགས། ད་ཨ་ནི་སྦེ་ཏེ་མཐོང་སྟེ་ཏེ་དམག་མི་འདི་ཚུ་ཏེ་ག་དེ་མ་འདྲཝ་རང་མཐོང་སྣང་མ་འདྲཝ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 ་སྦེ་བྱུང་། དེ་ལས་ཏེ་ག་ནི་གནམ་མེད་ས་མེད་དམག་རྐྱབ་ས་ལཱ་སྦེ་ཏེ་གནམ་མེད་ས་མེད་ཅིག་ག་ནི་འབད་མ་ཚུགས་པས། ཏེ་ཁོང་གིས་ཏེ་རང་དབང་མེད་པར་ཏེ་ཁོང་དཔའ་ཞུམ་འབྲུག་ལུ་གནོད་པ་ག་ནི་བཀལ་མ་ཚུགས་པར་ད་ཨ་ནི་སྦེ་སྡོད་སྡོདཔ་ཅིག་གི་བར་ན་ཁོ་ར་ཏེ་ཡར་བོད་ས་སི་སི་ལས་མར་འོངམ་སྦེ་ང་བཅས་ནཱ་ཏེ་ད་འབྲུག་ལུ་ཟླཝ་བཞི་ལྔ་པའི་ནང་ལས་ཚདཔ་ཐོན་སྦེ་འདུག་པ། ཏེ་དེ་ལས་ཏེ་ཚདཔ་ལོང་། དེ་ལས་ཚད་པ་གིས་ཁོང་འབད་མ་ཚུགས། དེ་ལས་ཨ་ནཱ་ལས་སྦེ་ཏེ་ཁོང་ཆ་མཉམ་ར་ཏེ་ཤི་ཡི་གི་སྲོག་ལུ་ཐུག་སྟེ་གི་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་སྲོག་སྐྱབས་ཞུ། དེ་ལས་ཏེ་གསོལཝ་བཏབ་ད་དེ་སྦེ་མཛད་མ་ད་ཟེར། ད་ཨ་ནི་སྦེ་ཏེ་གསོལཝ་བཏབ་སྟེ་གི་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཡང་ད་ཨིན་ན་དེ་འབད་བ་ཅིན་བཏུབ་པས་ཟེར། ཏེ་ང་བཅས་ཀྱིས་ད་ཁྱེད་ད་སྲོག་ཐོག་ལུ་དེ་སྦེ་མི་བཀལ་ཟེར། དེ་ལས་ཏེ་ཁོང་རའི་གི་གོ་མཚོན་དམག་མི་གི་གཟུགས་ཁར་ཡོད་པའི་གི་ད་དམག་རྐྱབ་ད་གི་ལག་ཆ་གོ་མཚོན་འདི་ཚུ་ཆ་མཉམ་ར་ཕུད། ཁོང་ར་དམག་མི་རང་རྐྱང་འདི་ཚུ་བོད་ལུ་ལོག་བཏང་། ཏེ་དེ་ནང་གི་འགོ་དཔོན་ཏེ་ང་བཅས་ར་འདི་ཚུ་ཆ་མཉམ་ར་ཏེ་མི་ཁལ་གཅིག་གཅིག་ཏེ་དེ་ནང་གི་འགོ་བདག་ནང་སོ་ཨའུ་གིས་དབུ་གཙོས་པའི་གི་ཏེ་མི་ཁལ་གཅིག་གཅིག་ཆ་མཉམ་ར་འཁྱིད་དེ་གི་སྦེ་ཏེ་ཁོང་ར་གཟུགས་ཁར་གྱི་གོ་ལ་གོ་ཁྲབ་འདི་ཚུ་ཡང་མ་ཕུད་པར་ཏེ་ད་འཁྱིད་ཤོག་ཟེར། ཏེ་དེ་ཁར་དཔལ་འབྲུག་པ་རིན་པོ་ཆེ་ད་སྤུ་ན་ཁ་བཞུགས་ཏེ་འདུག་པ་སྨོ་ཤིག་ལགས། ད་ཨ་ནི་སྦེ་ཏེ་བཀའ་གནང་སྦེ་སྦེ་ཏེ་དེ་ལས་གནང་ཟེར་ན་སྔོན་བཅའ་མ་ཚུགས་པས། ཏེ་བོད་ཀྱི་དམག་མི་འདི་ཚུ་ཏེ་ལོག་ཁོང་རའི་གི་གོ་ཆ་མཚོན་ཆ་འདི་ཚུ་ནཱ་ལག་རྟགས་བཀལ་བར་འོངམ་བཟུམ་སྦེ་ཏེ་ནཱ་བཀལ་བཞག། ཏེ་ཁོང་ར་ལོག་སྟེ་གི་སྦེ་ཏེ་བོད་ལུ་འགྱོ། ཏེ་དམག་དཔོན་ཏེ་ནང་སོ་དངོས་གྲུབ་ལ་སོགས་པ་ད་ཏེ་དེ་བཟུམ་སྦེ་ག་ཅི་ལོ་མདའ་དཔོན་བཀྲས་སྒང་པ་ལོ་འབྲོང་རྩེ་ད་ལ་སྡེ་པ་འབྲོང་རྩེ་པ་ལོ་སྡེ་པ་འདོད་ཆུང་པ་ལོ་ཟེར་ཁོང་ལེ་ཤ་ཡོད་དོ་མས། ག་ཡ་ར་དཔོན་ཨིན་མས་དེ་ཚུ། ད་ཨ་ནི་ཚུ་མི་ཁལ་གཅིག་གཅིག་ཏེ་མི་ཡི་གི་གཏའ་མ་སྦེ་བཟུང་སྦེ་སྦེ་ཏེ་དམག་མི་གཞན་འདི་ཚུ་ཏེ་ཁོང་རའི་གི་གོ་ཁྲབ་མཚོན་ཆ་འདི་ར་ཏེ་མར་ལེན་བཞག་སྦེ་མི་ཕུད་རྡོག་གཅིག་ར་མ་བསད་པར་གཅིག་གི་སྲོག་ལུ་ར་གནོད་པ་མ་བཀལ་བར་ཏེ་ཨ་ནི་སྦེ་བདེ་ཏོག་ཏོ་སྦེ་ཏེ་ཡར་བོད་ལུ་ལོག་བཏང་ད་ནུག་པ། ཏེ་ནཱ་ལས་འབད་ས་ལོག་བཏང་ད་རེ་འབད་དེ་འབད་ས་ཅིག་རུང་ཏེ་དེ་སྒང་བོད་པའི་དམག་མི་ཚུ་གིས་ཏེ་འབྲུག་པའི་དམག་དཔུང་ལུ་བལྟ་སྟེ་གི་སྦེ་ཏེ་ཁོང་ཆོས་སྐྱོང་གི་ཆོ་འཕྲུལ་འབད་ནི་འདི་གིས་འདྲ་པོ་ཏེ་གཞན་མི་ལྟ་མི་གིས་མི་ལྟ་ག་ཅི་འདྲོག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་ཏེ་འདྲོག་ཅིག་འཐབ་སྟེ་གི་སྦེ་ནཱ་ལས་ཡར་བོད་ལུ་ལོག་འགྱོཝ་ད་ཏེ་དུས་ཅི་ཆམ་ཆོམ་ས་སུ་ཅིག་སྦེ་ཨིན་མས། རྐངམ་ལམ་བདའ་ཚུད་མ་ཚུད་སྦེ་ཏེ་ཨ་ནི་སྦེ་འགྱོ་ཡི་གི་ལོ་རྒྱུས་ཨིན་མས་པ་ལགས། ད་ཨ་ནི་སྦེ་འབད་འབད་འབད་ཏེ་དེ་སྒང་ཏེ་ནང་སོ་དངོས་གྲུབ་ཀྱིས་ཏེ་འགོ་བཀལ་ཏེ་གི་སྦེ་ཏེ་ཁོང་དམག་དཔོན་ཁལ་གཅིག་གཅིག་འདི་ཆ་མཉམ་ར་འཁྱིད་ཕར་སྤུ་ན་ཁ་ལུ་ཏེ་བཀལ་འབདཝ་ད་ལུ་ཏེ་སྤུ་ན་ཁ་ལུ་མར་ལྟོ་ཆས་ནང་ལུ་ཏེ་ཁྲི་བརྩིགས། ཏེ་དཔལ་འབྲུག་པ་རིན་པོ་ཆེ་ཏེ་ཨ་ནི་ཁྲི་འདི་གུ་བཞུགས། ཏེ་སྡེ་སྲིད་དབུ་མཛད་ཀྱིས་ཏེ་ཁོང་ར་ཆ་ཁྱབ་ཏེ་དམག་དཔོན་འདི་ཚུ་ཏེ་སྐུ་མདུན་ལུ་ཕར་བཀལ། དེ་ལས་ཏེ་གོ་ཁྲབ་འདི་ཚུ་ཁོང་ར་གི་གཟུགས་ཁ་ལུ་ཁོང་ར་གིས་ཕུད་དེ་གི་སྦེ་ཏེ་ཕར་འབུལ་བ་སྦེ་ཏེ་ཨ་ནི་སྦེ་ཕུལ་བཅུག་སྟེ་གི་སྦེ་རེ་རེ་སྦེ་ཕུལ་བཅུགཔ་ད་ལུ་ད་ཨ་ནི་ཁར་ཏེ་ད་སྡེ་པ་འབྲོང་རྩེ་པ་ཟེར་མི་འདི་གིས་སླབ་ཨིན་ཟེར་མས། ཨའོ་ད་ཕུལ་ས་འདི་ལམ་ལུགས་འབད་དེ་ར་ཨིན་སྨ་རེ། གོ་ཁྲབ་ཕུད་དེ་གཞན་ང་བ་སྐྱེས་ཕོ་སྐྱེས་ཅིག་གི་གཟུགས་ཁ་ལས་ང་རའི་གི་གོ་ཁྲབ་ང་ར་གིས་ཕུད་དེ་རོགས་ལུ་ཕུལ་ནི་འདི་མནོ་ར་མ་ཚུགས་ཟེར། ད་ཨ་ནི་སྦེ་ཏེ་གསུངམ་ད་ལུ་ཞུཝ་ད་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཁོ་ལུ་གསུངས་མི་ཟེར་མས། ཏེ་འབྲོང་རྩེཔ་ལུ། དེ་ཁྱོད་ཀྱིས་ཕུལཝ་མེན་ང་ལུ། ལོ་ཆོས་སྐྱོང་ཡེ་ཤེས་མགོན་པོ་གིས་ཕུལཝ་མས་ཟེར་ཨིན་མས། ད་ཨ་ནི་སྦེ་འབད་འབད་འབད་ཏེ་ད་ཨ་ནི་འདི་ཚུ་ཏེ་ད་ང་བཅས་ར་དམག་དཔོན་འདི་ཚུ་ཧ་ལམ་ཅིག་ཆ་མཉམ་ར་ཏེ་ད་ཡུདཔ་ཅིག་ཨིན་ནི་འདི་བཟང་བཙོན་ཚ་སུ་ཅིག་སྦེ་ཏེ་མི་ཡི་གི་ཏེ་ད་དེམ་སྦེ་མ་པ་ང་བཅས་ར་ད་གཏའ་མ་ཟེར་བཟུང་བཞགཔ་ད་ལུ་ཏེ་ད་ནང་སོ་དངོས་གྲུབ་ལོ་གཙང་གི་མདའ་དཔོན་བཀྲས་སྒང་པ་ལོ་སྡེ་པ་འབྲོང་རྩེ་པ་ད་ཨ་ནི་འདི་ཚུ་ཆ་མཉམ་ར་གི་ཏེ་གོ་ས་འཁོར་གསུམ་འདི་ཚུ་ཏེ་ཆ་མཉམ་ར་ཏེ་ད་རྟེན་འབྲེལ་གྱི་ཆེ་བ་ལུ་ཕར་ཕུལ་མི་འདི་ཏེ་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་གི་སྦེ་ཏེ་ད་ཕར་སྤུ་ན་ཁ་གི་མགོན་ཁང་གི་གཡུལ་རྒྱལ་མགོན་ཁང་ཆེན་མོ་གི་ནང་ལུ་ཏེ་ཡེ་ཤེས་མགོན་པོ་གཙོ་བོ་ཡེ་ཤེས་མགོན་པོ་གི་བཞུགས་གདན་སྦེ་ཕུལ། ཏེ་གཞན་སྡེ་པ་འདོད་ཆུང་པ་ལོ་དགེ་སོ་ཨོ་རོད་ལོ་ཟེར་ལེ་ཤ་འདུག་པ་ལགས། དམག་དཔོན་ལྡིང་དཔོན་ཨ་ནི་འདི་ཚུ་གི་ཏེ་གོ་ཁྲབ་འདི་ཚུ་མགོན་ཁང་གི་ད་སྤུ་ན་ཁ་གི་མགོན་ཁང་གི་ནང་ཁོ་ན་གི་སྤྱན་གཟིགས་སྦེ་ད་ཨ་ནི་སྦེ་ཏེ་བཟོ། ཏེ་ད་རེས་ང་བཅས་ར་མར་མགོན་པོའི་དབང་ཕྱུག་གི་སྐབས་ལུ་ཡོད་པའི་སྤྱན་གཟིགས་འདི་ཚུ་ཨ་ནི་ཨིན་ཟེར་མས་པ། ཁོང་གི་གོ་ཁྲབ་འདི་ཚུ། དེ་བཞིན་དུ་སྦེ་ཏེ་དམག་མི་གཞན་འདི་ཚུ་གིས་ཏེ་ང་བཅས་ར་ཕར་ད་ཕུལ་བྱས་བཞག་པའི་གི་མེ་མདའ་དེ་བཟུམ་སྦེ་ཁོང་རའི་གི་ཐབ་ཆས་དགྲ་ཆས་རྟ་དྲེལ་གོ་ཁྲབ་ལས་འགོ་བཙུགས་ཏེ་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཏེ་འབུལ་བ་ཐངས་མེད་པའི་སྤུངས་ཏེ་གི་སྦེ་ཏེ་ཕུལ། དེ་ལས་བོད་སོག་གི་དམག་དཔོན་21ཟེར་མི་འདི་ཆ་མཉམ་ར་ནཱ་བཙོན་ཁང་ནང་བཟུང་སྟེ་ཧ་ལམ་སྤྱི་ལོ་1642ལས་46ཧ་ལམ་ལོ་གཉིས་ལྷགཔ་ཅིག་ཏེ་ནཱ་ཨ་ནཱ་མི་ར་ལུས་སོང་མི་ལོ་རྒྱུས་མས། ཡར་ལས་མར་ཕྱིན་ཡི་ཟེར་བཟོ་མ་ཚུགས། ད་ཨ་ནི་སྦེ་ཏེ་ལུས་པའི་གི་ལོ་རྒྱུས་འདུག་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ད་རིམ་པ་བཞིན་དུ་སྦེ་ཏེ་ད་ཁོང་གི་ཏེ་གོ་ཁྲབ་མཚོན་ཆ་འདི་ཚུ་ཡང་ཏེ་ད་གཙོ་བོ་རུ་ཆོས་སྐྱོང་ཡེ་ཤེས་མགོན་པོ་གི་ཏེ་མཐུ་དང་ནུས་པ་ཏེ་དེའི་སྒང་ལུ་བླམ་ཁོ་རའི་གི་ཏེ་ད་མཐུ་སྟོབས་ནུས་པ་ཏེ་ལས་མགོན་བྱ་རོག་གདོང་ཅན་གྱི་ཏེ་ད་གོ་ཁྲབ་ད་ང་བཅས་ཀྱི་མགོན་ཁང་ནང་ཡོད་མི་གི་ཅ་ལ་ཏེ་འདི་ཚུ་ཁོ་ར་གིས་སྒྲུབ་ནི་ཨིན་ཟེར་ཏེ་ཞལ་གྱིས་བཞེས་དོ་བཟུམ་སྦེ་ར་སྨོ། ད་ཨ་ནི་སྦེ་འབད་ཏེ་ཆ་མཉམ་ར་སྤུ་ན་ཁ་གི་མགོན་ཁང་འདི་ལེགས་ཤོམ་སྦེ་གྲུབ། ཏེ་ཅ་ལ་རུང་ཡར་ལས་མར་ཁོང་གིས་འབག་ཐོན་འོང་མས་སྨོ་ཤིག། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་གི་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་གི་སྦེ་ཏེ་སྤུ་ན་ཁ་གི་མགོན་ཁང་འདི་ཏེ་བོད་ཀྱི་རི་བོ་དགེ་ལྡན་པའི་གི་དམག་ལས་དང་པོ་རྒྱལ་ཁ་ཐོབ་ཐོབ་ཀྱི་སྐབས་ཀྱི་མགོན་ཁང་འབད་ནི་འདི་གིས་ཏེ་མགོན་ཁང་གི་མིང་ལུ་ཡང་ཏེ་ད་དེ་ནང་ལུ་ཏེ་ཆོས་སྐྱོང་ཡེ་ཤེས་མགོན་པོ་འཁོར་དང་བཅས་པ་ལུ་གཏང་རག་གི་ཚོགས་འཁོར་རྒྱས་པ་མ་བཏུབ་བཏུབ་སྦེ་ཏེ་ཕུལ། ད་ཨ་ནི་གི་སྐབས་ལུ་ཏེ་མགོན་ཁང་གི་མཚན་ལུ་གཡུལ་གྱི་མགོན་ཁང་ཆེན་མོ་ཟེར། ད་ཨ་ནི་སྦེ་མས་ལགས། ད་ཨ་ནི་སྦེ་ཏེ་ད་ཨ་ནི་སྐབས་ལུ་ཏེ་ང་བཅས་ར་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་ཏེ་ཨ་ནི་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ཡེ་ཤེས་མགོན་པོ་སྡེ་བརྒྱད་ཀྱི་སྐུ་འཆམ་ཁོ་ར་འཆམ་དཔོན་སྦེ་བྱོན་སྦེ་ཏེ་གནང་མི་འདི་མར་དབང་འདུས་ཀྱི་རྫོང་ནང་ཨིན་པས་འདུག་ལགས། ད་དེ་ལས་ད་ལྟོ་ནཱ་དྲག་ཤོས་སངས་རྒྱས་རྡོ་རྗེ་དང་ཏེ་སློབ་དཔོན་རྡོ་རྗེ་རྒྱལ་སྲས་པོ་གིས་བསྡུ་སྒྲིག་མཛད་བཞག་མི་གི་རྣམ་ཐར་ནང་འབད་བ་ཅིན་ཏེ་ད་རྫོང་གི་གདན་ཡང་ཆེན་མོ་ཟེར་ད་ཡུདཔ་ཅིག་ཡར་སྤུ་ན་ཁ་ཨིན་མི་གི་ཁུངས་ཚ་སུ་ཅིག་སྦེ་ད་ཨ་ནི་སྦེ་འདུག། ད་ག་དེ་སྦེ་ར་ཨིན་རུང་ད་ཨ་ནི་གི་སྐབས་ལུ་ཏེ་རབ་གནས་དགའ་སྟོན་ཏེ་ང་བཅས་ཀྱི་ལྷོ་ནང་གི་སྐྱེ་བོ་ཏེ་ག་ར་འཛོམས་ཏེ་གི་སྦེ་དཔལ་འབྲུག་པ་རིན་པོ་ཆེ་གི་ཞལ་མཇལ་ནི་ཏེ་དེ་ནང་ལུ་ཏེ་འཆམ་དཔེར་ན་སྒྲོམ་ཆེན་གྱི་སྐབས་མས་པ་ཏེ་ལྟདམོ་ལྟ་བར་འོང་མི་འདི་ཚུ་ལུ་ཏེ་ང་བཅས་ར་མར་དམག་འཆམ་ཟེར་རྐྱབ་ནི་འདུག་པ་སྨོ། ད་ཨ་ནི་གི་འཆམ་དཔོན་ཏེ་དཔལ་ཡེ་ཤེས་མགོན་པོ་གི་ཏེ་ཕྱག་མཚན་འདི་ཚུ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་འཆམ་དཔོན་སྦེ་བྱོན། ཏེ་དེ་ལས་འབད་ཏེ་ད་འདི་ལུ་ལས་མགོན་སྡེ་བཞི་སྒོ་མཚམས་ཀྱི་ལྷ་མོ་བརྒྱད་ད་ཨ་ནི་འདི་ཚུ་ཏེ་མགོན་པོའི་གི་འཁོར་ཏེ་ད་ཆ་མཉམ་ར་རྡོ་རྗེ་མངོན་སྤྱོད་རྣམ་པར་རོལ་པའི་ཏིང་ངེ་འཛིན་གྱི་སྒོ་ལས་སྦེ་ཏེ་མར་ལུ་ཏེ་ད་ཨ་ནི་སྐུ་འཆམ་འདི་ཚུ་གནང་། ཏེ་དེ་ནང་ལུ་ཏེ་ད་ང་བཅས་ར་ཏེ་ད་མར་ལིང་ག་བསྒྲལཝ་ཟེར་བསྒྲལ་དགོ་པ་ཏེ་སྨོ་ཤིག། ཏེ་བསྒྲལཝ་ད་ལུ་ཏེ་དཔལ་ལྡན་འབྲུག་པའི་གི་བསྟན་པ་ལུ་ཏེ་སེམས་ཀྱི་གཏིང་ལས་གནག་པའི་གི་དགྲ་བོ་འདི་ཚུ་གི་ཏེ་མིང་བྱང་འདི་ཚུ་བཙུགས། ལིང་ག་གཟུགས་སུ་བཟོ། དེ་ནང་ལས་འབད་ཏེ་གྲི་གུ་ནང་སྦེ་བསྒྲལ། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཀྱི་གཞན་དང་མ་འདྲ་བའི་གི་གཟི་བརྗིད་ཏེ་དེ་ནང་ལུ་སྡོད་སྡོད་པ་ར་ཏེ་མི་ག་ར་བ་སྤུ་ཡར་ཟིང་དོ་ཝའི་ཟེར། ཏེ་གནམ་མེད་ས་མེད་ཏེ་འཇིགས་སྐྲག་ཨ་ནི་སྦེ་འོང་མི་ཟེར་མས་པ། ཏེ་ད་འཆམ་དཔོན་ར་དཔལ་འབྲུག་པ་རིན་པོ་ཆེ་ཁོ་ར་ཨིན་མས་སྨོ། ད་ཨ་ནི་འབདཝ་ད་ཉེ་འཁོར་ལུ་ཡོད་མི་འདི་ཚུ་ཡང་ཏེ་ཞབས་དྲུང་རིན་པོ་ཆེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་དཔལ་ཡེ་ཤེས་མགོན་པོ་དངོས་སུ་སྦེ་ཏེ་དེ་ནང་ལུ་ཡོད་མི་ཚུ་གིས་ཏེ་ད་དཔལ་ཡེ་ཤེས་མགོན་པོ་དངོས་སུ་ར་ཏེ་མར་བྱོན་ཏེ་གི་སྦེ་ཏེ་སྐུ་འཆམ་གནང་སྦེ་ཏེ་དེ་སྦེ་མཇལ་ཡི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་བོད་དམག་གཙོ་བོ་འདི་ཚུ་ཆ་མཉམ་ར་ཏེ་འབྲུག་པའི་བཙོན་ཁང་ནང་ལུ་ཏེ་ད་ང་བཅས་ར་ད་ཨ་ནི་སྦེ་ལུས། དེ་ལས་བོད་ལུ་ལོག་ལྷོད་པའི་སྒང་ལས་ཏེ་ནཱ་ལས་ད་དམག་མི་གཞན་འདི་ཚུ་ཧེ་མ་ལས་ཡར་སོང་ནུག་པ། ཏེ་ཨ་ནི་བོད་པའི་གི་ད་ནང་སོ་ཨའུ་ནང་སོ་དངོས་གྲུབ་ཨའུ་ཟེར་དོ་མས། ནང་སོ་དངོས་གྲུབ་ཀྱིས་ཏེ་འགོ་བཀལ་ཏེ་གི་སྦེ་ཏེ་སྡེ་པ་འབྲོང་རྩེ་པ་ལ་སོགས་པ་ཁོང་མི་ཁལ་གཅིག་གཅིག་འདི་ནཱ་བཟུང་ད་ཡི་ཟེར། ཏེ་དམག་མི་གཞན་འདི་ཚུ་ཡར་བོད་ལུ་ཏེ་ལོག་ལྷོད་འབདཝ་ད་ལུ་ཏེ་ཡར་བོད་གཞུང་ལུ་སྙན་ཞུ་ཕུལ་དགོ་པ་ད་སྨོ་ཤིག། ད་མར་ང་བཅས་མར་དམག་རྐྱབ། ཏེ་རོགས་ལུ་དམག་ལས་རྒྱལ་ཁ་མ་ཐོབ། དམག་ལས་རྒྱལ་ཁ་མ་ཐོབ་པ་མ་ཚད་ང་བཅས་ཀྱི་སྲོག་ལུ་ཡང་ཉེན་ཁ་བྱུང་ཡི། དེ་གིས་མིན་འདུག། ཏེ་ད་ནང་སོ་དངོས་གྲུབ་ཀྱིས་ཏེ་གཙོས་པའི་གི་ཏེ་ད་ང་བཅས་ཀྱི་འགོ་བདག་མི་ཁལ་གཅིག་གཅིག་འདི་ཏེ་ད་ལྟོ་མར་ཏེ་ད་འབྲུག་གཞུང་ཏེ་ང་བཅས་ནཱ་དཔལ་འབྲུག་པའི་གི་ཏེ་ཞབས་ས་ལུ་ཨ་ནི་སྦེ་ཏེ་མི་ཡི་གི་གཏའ་མ་སྦེ་མར་བཟུང་སྟེ་མར་ལུས་ཅི་ཟེར་ད་ཡར་སྙན་ཞུ་ཕུལ། ད་ཨ་ནི་སྦེ་ཏེ་ཡར་བོད་ལུ་དེ་ག་ལས་ཏེ་ལྟེམ་ལྟེ་སྦེ་ཏེ་ད་ནཱ་ལས་མར་བོད་སོག་གི་དམག་གིས་རོགས་མར་འབྲུག་ལུ་ག་ནི་འབད་མ་ཚུགས་པས། དུས་ར་ཁོང་ར་ཡང་རོགས་ཀྱིས་བསད་ད་པས། དམག་མི་ག་ཡང་ནཱ་ལས་ཡར་བྱོག་ཨ་རུ་ཨུ་རུ་བཏང་ཐོན་ཏེ་དེ་གིས་མིན་འདུག། ཏེ་རོགས་ནཱ་ནང་སོ་དངོས་གྲུབ་ཀྱིས་འགོ་བཙུགས་པའི་གི་ཁོང་དམག་དཔོན་ཁལ་གཅིག་གཅིག་ཟེར་མི་འདི་རོགས་མར་འབྲུག་པའི་གི་བཙོན་ཁང་ནང་ཨིན་ལོ་ཟེར། ད་ཨ་ནི་འདི་ཚུ་གཏམ་འདི་ཚུ་ད་ཨ་ནི་སྦེ་ཁྱབ། ཏེ་དེ་ཁོ་ར་ང་བཅས་ར་དགའཝ་མ་དགའཝ་ལེ་ཤ་འདུག། ནཱ་འབྲུག་པའི་གི་ཕྱོགས་ལུ་དགའ་མི་ལེ་ཤ་འདུག་སྨོ། ད་ཨ་ནི་སྦེ་འབད་འབད་ཏེ་ཡར་ལས་མར་སྦེ་ཏེ་ད་འདི་བདེན་ག་མི་བདེན་ག་ག་དེ་སྦེ་ཨིན་ན། ད་མི་འདི་ཚུ་གི་གཏམ་ཅིག་ཨ་ནི་སྦེ་ཐོན་དོ། ཏེ་དམག་མི་འདི་ཚུ་ཡང་ག་ཡང་ནཱ་ལུ་ཨ་ནི་སྦེ་ཏེ་ལོག་ཐོན་ནུག་ཟེར། ཏེ་ག་དེ་སྦེ་ཨིན་ན་ཟེར། དེ་ལས་ཏེ་ཡར་ལས་མར་ཏེ་ད་བྱ་ལྟ་བར་བཏང་བཏངམ་ཨིན་ཟེར་མས་པ། ཏེ་བྱ་ལྟ་བར་བཏང་སྟེ་གི་འབདཝ་ད་ལུ་ཏེ་བྱ་ལྟ་བར་བཏང་མི་འདི་ཏེ་དེ་མས་ག་ཅི་ལོ་ནང་སོ་ནོར་བུ་ཟེར་མི་འདི་ཏེ་ཡར་ལས་མར་ནང་སོ་ཨའུ་དང་ཁོང་གིས་བཏང་བཏངམ་ཨིན་པས། ནང་སོ་ནོར་བུ་ཟེར་མི་འདི་ཏེ་ཡར་ལས་མར་བྱ་ལྟ་བར་བཏང་མར་ཕ་རོལ་ཚུན་ཚོད་འོང་སྦེ་བལྟཝ་ད་ལུ་ཏེ་རོགས་མི་གིས་སླབ་མི་འདི་བདེན་མས་ཟེར་མས་པ། ཏེ་དེ་སྦེ་ར་ཨིན་མས་ཟེར། ཏེ་ད་ནང་སོ་དངོས་གྲུབ་ལས་འགོ་བཙུགས་ཆ་མཉམ་ནཱ་འབྲུག་པ་གིས་བཟུང་། ཏེ་དམག་མི་གཞན་འདི་ཚུ་ཏེ་ཁོང་རའི་གི་སྲོག་ལུ་ཉེས་སྐྱོན་མེདཔ་ཅིག་སྦེ་ཏེ་ཁོང་རའི་གི་རྟ་དྲེལ་སྒ་ཆས་ལས་འགོ་བཙུགས།